ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་པའི་ཆོས་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་དང་བཀྲ་ཤིས་བདེ་ལེགས་ཟེར་ཞུ་དོ་ལགས། ད་ད་རེས་ཆོས་བཤད་ཀྱི་འཕྲོ་མཐུད་མདོ་སྡེ་མཛངས་བླུན་ལས་ལེའུ་20པ་གསེར་ལྷ་ཡི་ལེའུ་ཟེར་མི་འདི་ཨིན་མས་ཟེར་ཞུ་དོ། སྙན་པའི་བ་དན་འཇིག་རྟེན་གསུམ་ན་གྲགས། དམ་པའི་ཆོས་སྒྲ་སེང་གེའི་སྒྲ་བསྒྲགས་པ། ཐམས་ཅད་མཁྱེན་པ་དཀོན་མཆོག་མཛོད་བརྙེས་པའི། ཞབས་ལ་གསང་བ་གཙུག་གི་ནོར་བུས་གཏུགས། གང་རྣམས་ཕྱོགས་བཅུ་སྟོང་གི་འཇིག་རྟེན་ན། བདེ་གཤེགས་ལོངས་སྤྱོད་པ་གང་སུ་དག། དེང་འདིར་དམ་པའི་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས་ཤིག། ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་རང་གི་ཕ་མ་མ་འབདཝ་ཅིག་མེད། དེ་འབད་ནི་འདི་གིས་ང་བཅས་ར་ག་ར་གིས་ར་ད་ཕ་མ་གྱུར་པའི་སེམས་ཅན་ཐམས་ཅད་སངས་རྒྱས་ཀྱི་གོ་འཕང་ལུ་ང་བཅས་ར་གིས་ཆོས་སྒྲུབ་ཞིནམ་ལས་བཀོད་ཚུགསཔ་ཅིག་འབད་ནི་ཟེར་གྱི་ཐུགས་བཞེད་གནང་སྟེ་གི་སྦེ་བྱང་ཆུབ་མཆོག་ཏུ་སེམས་བསྐྱེད་དེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་དོ། ད་ད་རེས་གསེར་ལྷ་ཡི་ལེའུ་ལེའུ་17པ། ད་དེའི་སྐོར་ལས་མར་ཞུ་ནི། བཅོམ་ལྡན་འདས་མཉན་ཡོད་ཀྱི་གནས་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ན་བཞུགས་པའི་སྐབས་ལུ་ཨིན་པས། ཏེ་ཡུལ་དེ་ནང་ལུ་ཁྱིམ་བདག་ཕྱུགཔོ་གནམ་མེད་ས་མེད་ཀྱི་ལོངས་སྤྱོད་དང་ལྡན་པ་ནོར་བུ་རིན་པོ་ཆེ་ཡི་བང་མཛོད་གང་བ་ཅིག་ཡོདཔ་ཨིན་མས། ཏེ་ཁོ་གི་རིགས་མཉམ་པ་ལས་དེ་ལས་ཏེ་མནའམ་ལེན་ཏེ་གི་སྦེ་དེ་ལས་ཏེ་དུས་ནམ་ཅིག་ཟེར་འབདཝ་ད་བུ་ཚུ་ཏེ་དེ་ལས་གསེར་གྱི་མདོག་འབད་མི་སྐུ་འོད་དང་བཅས་པ་གནམ་མེད་ས་མེད་ཀྱི་མཛེས་ཏོག་ཏོ་ཏེ་ཨ་ནེམ་ཅིག་སྐྱེ་དགོཔ་ཨིན་མས། ད་དེ་ལས་མཚན་མཁན་ལུ་བསྟནམ་ད་ད་རྩིས་བལྟ་མི་ལུ་བསྟན་ཏེ་གི་སྦེ་ཏེ་བུ་ཚུ་གི་དེ་ལས་སྐྱེས་སྐར་ཨ་ནི་བལྟཝ་ད་ལུ་ཏེ་གནམ་མེད་ས་མེད་ཀྱི་མཚན་ལེགས་ཤོམ་ཨིན་མས། སྤྱི་དང་མ་འདྲ་བའི་བསོད་ནམས་སྦོམ་འདུག་ཟེར་ཏེ་མིང་བཏགས་གནང་ཟེརཝ་ད་མིང་དེ་ཁོ་རའི་གི་གཟུགས་གསེར་གྱི་མདོག་སྦེ་ཡོད་ནི་འདི་གིས་གསེར་ལྷ་ཟེར་མིང་དེ་སྦེ་བཏགས་བཏགསཔ་ཨིན་མས། ད་བུ་ཚུ་འདི་སྐྱེཝ་ད་ལུ་ཁོང་རའི་གི་ཁྱིམ་ནང་ལུ་དེ་ལས་ཆུ་ཡི་རྫིང་ཅིག་རང་བྱུང་སྦེ་ཐོན་ཐོནམ་ཨིན་མས་ལགས། ཆུ་ཡི་རྫིང་ཏེ་དེ་ལས་གཏིང་ཡང་དེ་ལས་སྦོམ་ཏོག་སྦེ་མི་ཅིག་ཕར་དང་ཚུར་ཡང་སྦོམ་ཏོག་སྦེ་མི་ཅིག་གྲུ་བཞི་ཁ་དེ་ནང་ལུ་གཏིང་ཡང་ཁྲུ་8། ཏེ་དེ་ལས་ཕར་དང་ཚུར་སྦོམ་ཤོས་ཁྲུ་8་སྦེ་མི་ཅིག་ཨ་ནེམ་ཅིག་བྱུང་བྱུངམ་ཨིན་མས། ད་དེ་བྱུང་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་ཁོ་བསོད་ནམས་ཀྱི་མཐུ་ལུ་བརྟེན་ཏེ་གི་ཨིན་མས། ད་དེ་ནང་ལས་ཆུ་མ་འོངམ་ཅིག་འོ་ཙི་ཅིག་འདི་རང་གི་སེམས་ཁར་ག་མནོ་མི་འདི་ཨ་ནི་ནང་ལས་ཐོན་མི་ཤོག་མས། གོས་དགོ་པ་ཅིན་གོས་ཟ་ནི་དགོ་ན་ཟ་ནི་འཐུང་ནི་དགོ་ན་འཐུང་ནི། ད་གསེར་དངུལ་ནོར་རིན་པོ་ཆེ་ལ་སོགས་པ་ག་ཅི་དགོ་རུང་དེ་ལས་ཏེ་ཆུ་ཡི་རྫིང་ནང་ལས་ཐོན་མི་ཟེརཝ་ཨིན་མས། དེ་ལས་ཏེ་བུ་ཚུ་འདི་ཏེ་དུས་ཡུན་ཐང་སྦོམ་སོང་སྟེ་གི་སྦེ་དེ་ལས་ཏེ་ང་བཅས་ར་ཏེ་གཉེན་རྐྱབ་རན་མི་གི་དུས་ཚོད་ཁར་ལྷོད་པའི་སྒང་ལས་ཏེ་ཨ་པ་འདི་གིས་ད་ངེའི་བུ་ཚུ་འདི་གི་མནའམ་འདི་གཅིག་དང་གཅིག་དང་རྩ་ལས་གཅིག་དང་གཅིག་གི་རྩ་ལས་མི་བཏུབ་པས། བུ་འདི་ཁོ་ར་བཟུམ་མའི་གི་བུམོ་ཅིག་ཏེ་ག་དེ་སྦེ་ཨིན་རུང་ར་དེ་ལས་ང་གིས་ད་ཡུལ་སྐོར་རྐྱབ་སྟེ་གི་སྦེ་འཚོལ་བར་བཏང་དགོ་པས་མནོ་སྟེ་ཏེ་ཁོ་རའི་གི་ལཱ་འབད་སྡོད་མི་གི་མི་ཏེ་ཕར་གནམ་མེད་ས་མེད་ཀྱི་མགུ་ཐོན་དྲགས་ལེགས་ཤོམ་ཅིག་ཡོད་མི་ཅིག་ཨ་ནི་སྦེ་འཚོལ་བར་བཏང་བཏངམ་ཨིན་མས། དེ་ལས་ཏེ་ད་ཨ་ནི་སྦེ་འཚོལ་བར་བཏངམ་ད་ལུ་དེ་ལས་ཏེ་ད་ཕར་ཡུལ་གཞན་ཅིག་ཁར་ལུ་ཡུལ་གཙང་པ་ན་ཟེར་མི་འདི་ཁར་དོ་རུང་ཁྱིམ་བདག་གནམ་མེད་ས་མེད་ཀྱི་ཕྱུགཔོ་ཅིག་ལུ་ཏེ་དེ་ལས་བུམོ་ཨ་ནི་བཟུམ་ཅིག་སྐྱེ་དགོཔ་ཨིན་མས། དེ་ལས་ཁོ་ཅོག་ར་འཐདཔ་སྦེ་དེ་ལས་ལུས་གསེར་གྱི་མདོག་སྦེ་ཁྱིམ་ནང་ལུ་སྐྱེས་ཚརཝ་ཅིག་ཆུ་གི་རྫིང་ཅིག་ཐོན། ག་དགོ་ཚད་ཅིག་དེ་ནང་ལས་ཐོན། ཏེ་དེ་ལས་གཟུགས་ཁ་གི་དེ་ལས་རུ་ཏོ་ཕྱ་སི་སི་ཤ་འདི་ཚུ་གནམ་མེད་ས་མེད་ཀྱི་འཇམ་ཅུག་ཅུ་ཏེ་ཨ་ནི་སྦེ་འབད་མི་ཅིག་བྱུང་བྱུངམ་ཨིན་མས། ཏེ་ཨ་ནི་བཟུམ་སྦེ་དེ་ལས་ཏེ་དེ་ནང་གི་བུམོ་འདི་གི་ཨ་པ་འདི་གིས་ངེའི་བུམོ་འདི་གི་རྨགཔ་འདི་ད་ཅི་དང་མ་འདྲཝ་མོ་ར་ཅོག་ར་འཐདཔ་ཅིག་ཡོད་མི་ཅིག་ད་མནའམ་ཅིག་ཨ་ནི་སྦེ་དེ་ལུ་བཏང་དགོ་པས་ཟེར་མནོ་བསམ་བཏང་སྟེ་ད་ཨ་ནི་མནའམ་འཚོལ་བར་འགྱོ་མི་གི་མི་འདི་དང་ད་ཨ་ནི་ཁོང་དེ་ནང་ལྷོད་ཁ་ཐུག་རྐྱབ། ཏེ་གཅིག་གཅིག་གི་ལོ་རྒྱུས་བུ་འདི་གི་ལོ་རྒྱུས་བུམོ་འདི་གིས་གོ། བུམོ་འདི་གི་ལོ་རྒྱུས་བུ་འདི་གིས་གོ། དེ་སྦེ་ག་ལས་གནམ་མེད་ས་མེད་དགའ་དྲགས་ཏེ་ཁོང་ར་ད་དེ་ལས་མནའམ་ལེན་ལེནམ་ཨིན་མས། ཏེ་དེ་ལས་ཏེ་ད་མནའམ་ལེནམ་ད་ལུ་དེ་ལས་ཏེ་སངས་རྒྱས་ཞལ་བཞུགས་པའི་སྒང་འབད་ནི་འདི་གིས་ཏེ་དེ་ཚེ་ཁོང་མནའམ་ལེན་མི་ཚེ་ནང་ལུ་ ཏེ་ཨ་ནི་གསེར་ལྷ་གི་ཁྱིམ་ནང་ལུ་དེ་ལས་ཏེ་སངས་རྒྱས་འཁོར་དང་བཅས་པ་གདན་དྲངས། ད་དེ་ནང་ལུ་ཏེ་སངས་རྒྱས་ལུ་དེ་ལས་ཞལ་ཟས་འདི་ཚུ་མ་བཏུབ་བཏུབ་སྦེ་ཕུལ། ད་ཨ་ནི་སྦེ་གྲ་སྒྲིག་རྐྱབ། ཡོདཔ་མས། ང་བཅས་འབད་བ་ཅིན་ད་ནཱ་ཁྱིམ་ནང་ལུ་མནའམ་ལེནམ་ད་ང་བཅས་ནཱ་ལུ་ཆོ་ག་བཏང་། ད་དེ་ལས་ཏེ་བཀྲ་ཤིས་མངའ་གསོལ་འདི་ཚུ་འབད། ཨ་ནི་བཟུམ་མའི་གི་རྟེན་འབྲེལ་རྩིས་དོ་བཟུམ་སྦེ་ཏེ་ཁོང་ཡང་སངས་རྒྱས་སྤྱན་དྲངས་བསོད་ནམས་བསགས་པའི་གི་རྟེན་འབད་དེ་དེ་ལས་ཏེ་སངས་རྒྱས་ལུ་དེ་ལས་གུང་ཚིགས་འདི་ཚུ་དྲངས་ཏེ་གི་སྦེ་དེ་ལས་ཆོས་འདི་ཚུ་གསུང་བཅུག་སྦེ་ཨ་ནི་སྦེ་གྲ་སྒྲིག་རྐྱབ་རྐྱབ་འོང་ནི་མས། དེ་ལས་ཏེ་ད་དེ་ལས་སངས་རྒྱས་ཀྱིས་ཏེ་དེ་ལས་ཏེ་དེ་ནང་ལུ་གུང་ཚིགས་འདི་ཚུ་བཞེས། ད་གསོལཝ་བཞེས་ཚརཝ་ད་ལུ་ཏེ་སངས་རྒྱས་ཀྱིས་ཆོས་གསུངས་མི་ག་ལས་དེ་ལས་ཁྱིམ་དེ་ནང་གི་མི་ག་ར་དེ་ལས་སངས་རྒྱས་ཀྱི་ཆོས་ཐོས། དེ་གི་དོན་དག་འདི་ཚུ་ལུ་བསམ་བློ་བཏང་། ཡོན་ཏན་རྒྱུད་ལུ་སྐྱེ་བ་གིས་མ་ཚད་ད་གསེར་ལྷ་ཁྱོ་ཤུག་གཉིས་ད་རྨགཔ་འདི་དང་མནའམ་གཉིས་ཆ་ར་དེ་ལས་བསྐལ་པ་ཁྲི་ཕྲག་20ཡི་སྡིག་པ་ག་ར་དག་སྟེ་གི་སྦེ་དེ་ལས་བསྐལ་པ་ཨིན་མས་མ་ལོ་མེན་མས། བསྐལ་པ་ཁྲི་ཨིན་མས། ཁྲི་དོ་ཁྲི་20ཨིན་མས། དེ་ལས་ཏེ་ག་ལས་གུ་རུ་བསྐལ་པ་འབུམ་གཉིས་གཉིས་ཀྱི་བར་ན་ཁོ་ལུ་བསགས་བསགས་པའི་གི་དེ་ལས་སྡིག་སྒྲིབ་ཉོན་མོངས་པ་ག་ར་ཕར་དག་སྟེ་གི་སྦེ་ག་ར་ཕར་ཞི་སྟེ་གི་སྦེ་དེ་ལས་ད་ཨ་ནི་ལུ་ལྟོས་མི་ཤོང་། དེ་ལས་སྤང་བྱ་སྡིག་པ་དང་དེའི་རྒྱུ་ཉོན་མོངས་པ་ག་ར་དག་པའི་སྒང་ལས་ཐོབ་ནི་འདི་དེ་ལས་ཡོན་ཏན་འདི་མས་པ། དེ་ལས་ད་ཨ་ནི་ཆོས་ཀྱི་དོན་ཁྱད་པར་ཅན་ཐུགས་རྒྱུད་ལུ་འཁྲུངས་ཏེ་གི་སྦེ་ཏེ་ཁོང་གཉིས་ཆ་ར་རྒྱུན་དུ་ཞུགས་པའི་གི་འབྲས་བུ་ཐོབ་ཆི་ནུག། ཏེ་རྒྱུན་དུ་ཞུགས་པའི་འབྲས་བུ་ཐོབ་པའི་སྒང་ལས་ཉན་ཐོས་ཀྱི་ལམ་ལུ་མཐོང་ལམ་ཐོབ་མས་ད། ཏེ་མཐོང་ལམ་ཐོབ་པའི་སྒང་ལས་ཏེ་ད་ཅི་ཡང་གོང་ལུ་ཐོན་དོ་བཟུམ་སྦེ་ར་དེ་ལས་བསྐལ་པ་ཁྲི་ཕྲག་20གི་སྡིག་པ་དག། ཉོན་མོངས་པའི་གི་མེ་འབར་ཡོད་མི་འདི་ཚུ་ག་ར་ཞི་སོ་ནུག་སྨོ། ཏེ་ཁོང་གི་སེམས་ལུ་འདོད་ཆགས་མིན་ནུག། ཏེ་དེ་ལས་ཏེ་ད་ཁོང་གཉིས་རྨགཔ་དང་མནའམ་ཨིན་ཟེར་སླབ་ས་ཅི་རུང་ཏེ་འདོད་ཆགས་ཞི་ཡར་སོ་སྟེ་དེ་ལས་ཏེ་འབྲེལ་བ་མིན་ནུག། དེ་ལས་ཏེ་བཅོམ་ལྡན་འདས་ཏེ་གཙུག་ལག་ཁང་ནང་ལུ་ལོག་བྱོན་ཏེ་འབད་འབད་ས་གི་ཤུལ་མ་ལུ་དེ་ལས་ཏེ་ཁོང་གཉིས་ཀྱིས་དེ་ལས་ཕ་མ་ལུ་ཞུཝ་ཨིན་མས། ད་ང་བཅས་གཉིས་དེ་ལས་སངས་རྒྱས་ཀྱི་བསྟན་པ་ལུ་དེ་ལས་རབ་ཏུ་བྱུང་སྟེ་གི་སྦེ་དགེ་སློང་འབད་དགོ་ནི་མས་ཟེར་ཞུཝ་ད་ལུ་བཏུབ་པས་ཟེར་དེ་ལས་ཏེ་ཨའི་དང་ཨ་པ་གིས་དེ་ལས་ཏེ་ཁ་བཟེད་དེ་གི་སྦེ་ཏེ་ཁོང་གཉིས་ཏེ་སངས་རྒྱས་བཞུགས་ས་ལུ་སོང་ཕྱག་འཚལ། ཏེ་ང་བཅས་གཉིས་རབ་ཏུ་བྱུང་ནི་ཨིན་ཟེར་ཞུཝ་ད་སངས་རྒྱས་ཀྱིས་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་གསུངས་ཏེ་གི་སྦེ་ཏེ་ཁོང་རའི་གི་དད་པ་ཐུན་མོང་མ་ཡིན་པ་ཡོད་པ་ལུ་བརྟེན་ཏེ་གི་སྦེ་དེ་ལས་མགུ་ཏོ་ཁ་གི་སྐྱ་ཡང་བཞུ་མ་དགོ་པར་ཏེ་དེ་ལས་རང་བཞིན་གྱིས་མགུ་ཏོ་དེ་ཡར་རྡོག་རྡོག་སྦེ་འགྱོ། ད་ཕོ་རྒས་ཀྱི་ཁ་ལུ་སྤུ་ཡོད་མི་གི་དེ་ལས་ཁ་གི་རྒྱཝ་ཚུ་རང་བཞིན་གྱིས་མེདཔ་འགྱོ། ད་དེ་ལས་གཟུགས་ཁ་ལུ་གྱོན་ཡོད་མི་གི་གོ་ལ་ཚུ་སོར་མ་དགོ་པར་ལུ་དེ་ལས་ཏེ་གོས་ངུར་སྨྲིག་གི་རྒྱལ་མཚན་ཆོས་གོས་ལུ་བསྒྱུར་སྦེ་ཏེ་དེ་ལས་ཏེ་གསེར་ལྷ་དགེ་སློང་གི་ནང་ན་ལུ་རབ་ཏུ་བྱུང་། ད་དེ་ལས་ཏེ་གསེར་འོད་ཁོ་ཨམ་སྲུ་འདི་ཨིན་མས། ཁོ་ལུ་གསེར་ལྷ་མོ་ལུ་གསེར་འོད་ཟེརཝ་མས། ཏེ་མོ་ཕར་སྐྱེ་དགུའི་བདག་མོ་ལུ་སྤྲོད་དེ་གི་སྦེ་རབ་ཏུ་བྱུང་། ཏེ་ཁོང་གཉིས་ཆ་ར་གིས་ར་དེ་ལས་ཡུན་མ་རིངམ་ར་དེ་ལས་ཡོན་ཏན་འདི་ཚུ་ལེགས་ཤོམ་སྦེ་ཤེས་པའི་ཁར་ལུ་ཏེ་ཁམས་གསུམ་གྱི་ཉོན་མོངས་པ་ཐམས་ཅད་ལས་གྲོལ་ཏེ་གི་སྦེ་དེ་ལས་འཕགས་པ་དགྲ་བཅོམ་པའི་གི་གོ་འཕང་ཐོབ་ཆི་ནུག། དེ་ལས་ཁོང་གཉིས་ཆ་ར་གིས་ར་དེ་ལས་ཏེ་ད་ཨ་ནི་འབད་ཞིནམ་ལས་དེ་ལས་ཏེ་ཁོང་གིས་དགྲ་བཅོམ་པའི་གི་ཡོན་ཏན་རིག་པ་གསུམ་མངོན་པར་ཤེས་པ་དྲུག་རྣམ་པར་ཐར་པ་བརྒྱད་ལ་སོགས་པའི་གི་ཡོན་ཏན་དཔག་ཏུ་མེད་པ་དང་ལྡན་པ་སྦེ་གྱུར་ཡར་སོ་ནུག། དེ་ལས་ཁོང་གཉིས་ཆ་ར་གནམ་མེད་ས་མེད་ཀྱི་སངས་རྒྱས་ཀྱི་ཉན་ཐོས་ཀྱི་ནང་ན་ལུ་མཁས་པ་ཕ་ཤོས་ཅིག་གི་གྲས་ཡར་སོ་ནུག། དེ་ལས་ཏེ་ཁོང་གཉིས་ཨ་ནི་བཟུམ་མའི་གི་དེ་ལས་འབྲས་བུ་འདི་དེ་ལས་ཡུན་ཐུང་ཀུ་ཅིག་ནང་ལུ་དེ་ལས་མངོན་དུ་གྱུར་འོངམ་ད་ལུ་ཏེ་སངས་རྒྱས་ཀྱི་སློབ་མ་དགེ་སློང་གཞན་ཚུ་དེ་ནང་ལུ་ང་བཅས་འབད་བ་ཅིན་ཝའི་ག་ཅི་གི་རྒྱལ་བའི་གི་མཐུ་ཅིག་ཨིན་ན་ཟེར་ཐེ་ཚོམ་ཟ་སྟེ་གི་སྦེ་དེ་ལས་ཏེ་ཀུན་དགའ་བོ་གིས་དེ་ལས་བཅོམ་ལྡན་འདས་ལུ་ཞུཝ་ཨིན་མས། བཅོམ་ལྡན་འདས། ད་དགེ་སློང་གསེར་ལྷ་དང་གསེར་འོད་གཉིས་སྐྱེ་བ་སྔ་མ་ལུ་དེ་ལས་བསོད་ནམས་ག་ཅི་བསགས་བསགསཔ་ཨིན་ན། དང་པ་སྐྱེ་བའི་སྒང་ལས་ར་དེ་ལས་ནོར་བུ་རིན་པོ་ཆེ་དང་ལོངས་སྤྱོད་དཔག་ཏུ་མེད་པ་དང་ལྡན་པ། ཆུ་ཡི་རྫིང་ཏེ་དེ་ལས་ཁྲུ་བཞི་བཞི་འབད་མི། དེ་གི་ནང་ཁོངས་ནང་ལས་ག་ཅི་དགོ་རུང་དེ་ནང་ལས་ཐོན་ནི་ཡོདཔ་སྦེ་བྱུང་མི་འདི་ག་ཅི་གི་བསོད་ནམས་ཀྱི་མཐུ་ཨིན་ན། དེ་གིས་མ་ཚད་པའི་གི་སངས་རྒྱས་ཀྱི་སྤྱན་སྔར་ལུ་དེ་ལས་ཏེ་འོང་སྟེ་གི་སྦེ་ཡུན་མི་རིང་བར་དགྲ་བཅོམ་པའི་འབྲས་བུ་ཐོབ་སྟེ་གི་སྦེ་ ཁམས་གསུམ་གྱི་ཉོན་མོངས་པ་ཐམས་ཅད་སྤངས་ཟིན་པའི་གི་འབྲས་བུ་ཨ་ནེམ་ཅིག་མངོན་དུ་གྱུར་ནི་ཡོད་མི་འདི་བསོད་ནམས་ག་ཅི་བསགས་བསགས་པའི་གི་མཐུ་ཨིན་ན་ཟེར་ཞུཝ་ད་ཏེ་སངས་རྒྱས་ཀྱིས་གསུངམ་ཨིན་མས། དེ་ལས་ད་ང་གསུང་གེ། ཁྱེད་ར་ཚུ་ལེགས་ཤོམ་སྦེ་ཉན་ཤིག་ཟེར་གསུངམ་མས། སྔོན་འདས་པའི་བསྐལ་པ་91གི་ཕ་རོལ་ན། བསྐལ་པ་91མས་མས། བསྐལ་པ་91གི་ཕ་རོལ་ན་ལུ་སངས་རྒྱས་རྣམ་པར་གཟིགས་ཟེར་མི་ཅིག་འཇིག་རྟེན་གྱི་ཁམས་ནང་ལུ་བྱོན་ཏེ་གི་སྦེ་སེམས་ཅན་གྱི་དོན་མཛད་ཅི་ཟེརཝ་མས། ད་དུས་ནམ་ཅིག་གི་ཚེ་ན་ལུ་སངས་རྒྱས་མྱ་ངན་ལས་འདས། ད་སངས་རྒྱས་མྱ་ངན་ལས་འདས་པའི་གི་ཤུལ་མ་ལུ་དེ་ལས་ད་སངས་རྒྱས་ཀྱི་བསྟན་པ་ལུ་ཞུགས་ཡོད་མི་གི་དེ་ལས་ཏེ་དགེ་སློང་དགེ་སློང་མ་ཨ་ནི་ཚུ་ཆ་ཁྱབ་ཀྱིས་དེ་ལས་ཏེ་གཡུས་སྒོ་སོ་སོ་ལུ་ཕར་བྱོན། སེམས་ཅན་ཚུ་ལུ་ཆོས་གསུངས། བསོད་སྙོམས་བཞེས། ད་ཨ་ནི་བཟུམ་སྦེ་མཛདཔ་ད་ལུ་ཏེ་དེ་ལས་ཏེ་གཡུས་དེ་ཚུ་ནང་ཕར་ཡོད་མི་གི་དེ་ལས་རོགས་སྦྱིན་བདག་རིགས་མཐོ་བ་རྒྱུ་ནོར་ཡོད་པ་དེ་ཚུ་ག་ར་གིས་ད་དགེ་སློང་ཚུ་ལུ་གསོལཝ་ཚོགས་དྲངས། ཆོས་གོས་འདི་ཚུ་ཕུལ། བསོད་སྙོམས་འདི་ཚུ་ཕུལ། དགེ་སློང་འདི་ཚུ་དེ་ལས་དཀའཝ་སྤྱད་མི་དགོ་པར་སྦྱིན་བདག་ཚུ་གིས་དེ་ལས་འཚོ་བ་ལེགས་ཤོམ་སྦེ་ཕུལ་ཏེ་གི་སྦེ་བཞུགས་པའི་གི་དུས་ཚོད་ཅིག་ནང་ལུ་གཡུས་འདི་ནང་ལུ་ད་ག་ནི་བཟའ་ནི་མེད་ག་ནི་འཐུང་ནི་མེད་པའི་གི་དེ་ལས་སྤྱང་ཀ་ད་ཁོང་བཟའ་ཚང་གཉིས་ཡོད་པས་ཟེརཝ་ཨིན་མས། ཏེ་ཁོང་གིས་མནོ་བསམ་བཏངམ་མས། དེ་ལས་ཏེ་ཡ་ང་བཅས་ཧེ་མ་ནི་ཕྱུགཔོ་ཨིན། ང་བཅས་རའི་ཕམ་ཡོད་པའི་སྒང་དེའི་སྐབས་ལུ་ཏེ་ནོར་བུ་རིན་པོ་ཆེ་དང་ལོངས་སྤྱོད་དཔག་ཏུ་མེད་པ་བང་མཛོད་དང་བཅས་པ་སྦེ་ཡོད། ད་ང་བཅས་ར་གཉིས་བསོད་ནམས་ཀྱི་མཐུ་མེད་པ་ལུ་བརྟེན་ཏེ་གི་སྦེ་ག་ར་རྫོགས་ག་ར་བརླག་སྟེ་གི་སྦེ་ད་སྤྱང་ཀ་ཨ་ནེམ་ཅིག་ཁར་ཐུག་ཟེར། ཧེ་མ་རྒྱུ་ནོར་ལོངས་སྤྱོད་ཡོད་པའི་སྒང་འཕགས་པའི་དགེ་འདུན་དང་ང་བཅས་མཇལ་མ་ཚུགས། ད་ག་ནི་མེད་པའི་དུས་ང་བཅས་ར་བཟའ་ནི་མེད་འཐུང་ནི་མེད། ང་བཅས་ར་ཉལ་ས་དེ་ལས་ཏེ་རྩྭ་ཡི་ཁ་ལུ་ད་ང་བཅས་ཀྱིས་ཕུལ་ནི་ཟེར་འབྲུ་ཕུད་ད་གང་ར་ཕུལ་ནི་མེད་པའི་གི་དུས་ཚོད་ཨ་ནེམ་ཅིག་ཁ་ལུ་ལྷོདཔ་ད་ལུ་ཏེ་འཕགས་པའི་དགེ་འདུན་འདི་ཚུ་ཨ་ནི་སྦེ་བྱོན་སྦེ་ཏེ་ད་རུང་སྦྱིན་བདག་ཕྱུགཔོ་འདི་ཚུ་གིས་བཞེས་ནི། ད་དེ་ལས་ཏེ་གསོལཝ་ཚོགས་འཐུང་ནི། ད་དེ་བཟུམ་སྦེ་ན་བཟའ་ཆོས་གོས་ལ་སོགས་པ་ཏེ་གནམ་མེད་ས་མེད་མ་བཏུབ་བཏུབ་སྦེ་ཕུལ་ཏེ། ད་དེ་ཚུ་རུང་དཀའ་བ་སྔ་མའི་བསོད་ནམས་བསགས་ནུག་ཟེར་སླབ་པ། ད་རེས་བསོད་ནམས་བསགས་ཏེ་གི་སྦེ་དེ་ལས་ཏེ་ཨ་ནི་བཟུམ་མའི་གི་དེ་ལས་ཕུན་སུམ་ཚོགས་སྡོད་ནུག། ང་བཅས་ནི་སྐྱེ་བ་སྔ་མའི་བསོད་ནམས་མ་བསགས་པར་ཕ་མའི་སྐབས་ཡོད་མི་གི་རྒྱུ་ཡང་ང་བཅས་སྐབས་ལུ་བརླག་སྦེ་ཨ་ནེམ་བཟུམ་ཅིག་སྤྱང་ཀ་ལུ་ཡར་སོ་ཡི་ཟེར་སླབ་པས་པ། ཏེ་ད་རེས་ད་ཡུལ་དམ་པ་སྐྱེས་བུ་དམ་པ་ཨ་ནེམ་ཅིག་དང་མཇལ་ཏེ་གི་སྦེ་བསོད་ནམས་བསག་ནི་གི་གོ་སྐབས་ཐོབ་པའི་གི་དུས་ཚོད་ལུ་ད་ང་བཅས་ར་བཟའ་ནི་མེདཔ་ཅིག་ཁར་ཨ་ནེམ་ཅིག་ཁར་འདུག་ཅི། ད་སྐྱེ་བ་ཕྱི་མ་འདི་ང་བཅས་ག་དེམ་ཅིག་འོང་ག་ཟེར་དེ་ལས་ཏེ་ཕོ་རྒས་འདི་ངུ་ངུཝ་ཨིན་པས། ཏེ་དེ་ལས་ཏེ་ཨམ་སྲུ་འདི་མིག་ཐལ་སོངམ་ཨིན་མས། ཏེ་ཕོ་རྒས་འདི་ངུཝ་ད་ལུ་ཏེ་དེ་གི་མིག་ཆུ་འདི་ཏེ་ཨམ་སྲུ་འདི་གི་ལག་པ་ལུ་ཕོག་སྟེ་གི་སྦེ་ཏེ་ཨ་ནི་གིས་སྦེ་དེ་ལས་ཨམ་སྲུ་འདི་མིག་སོ་སོཝ་ཨིན་མས། དེ་ལས་ཏེ་མོ་གིས་ཁོ་ལུ་དྲིཝ་མས། ཏེ་ཁྱོད་ག་ཅི་སྦེ་ངུཝ་སྨོ་ཟེར་དྲིཝ་ད་ཏེ་ཁྱོད་ཀྱིས་མི་ཤེས་པོ། ང་བཅས་ཀྱི་ཡུལ་འདི་ནང་ལུ་ཏེ་འཕགས་པའི་དགེ་འདུན་མ་ཧུད་ཟེར་ཅིག་ཨ་ནི་སྦེ་བྱོན། རོགས་ཕྱུགཔོ་འདི་ཚུ་གིས་ག་ར་གིས་ཨ་ནི་བཟུམ་སྦེ་བསོད་ནམས་བསག་ནི་གི་དེ་ཆེད་དུ་ལུ་བསོད་སྙོམས་འདི་ཚུ་ཕུལ། ཨ་ནི་བཟུམ་སྦེ་འབད་དེ་ཏེ་ང་བཅས་ནི་ཕུལ་ནི་ཟེར་མི་འདི་ག་ནི་མེད། ཏེ་ད་རེས་མ་ཕུལ་བ་ཅིན་ཏེ་ཤུལ་མ་ཡང་དེ་ལས་ང་བཅས་ཏེ་ག་དེམ་ཅིག་ལུ་འགྱོ་ནི་སྨོ། ད་ཨ་ནི་གིས་སྦེ་ང་སེམས་མ་དགའ་བར་ངུ་ཡི་ཟེར། ཏེ་ཁོ་དེ་སྦེ་སླབ་མས། དེ་ལས་ད་དེ་ལས་ཨམ་སྲུ་འདི་གིས་སླབ་མས། ད་ཨིན་དེ་སྦེ་ཡར་སོ་ནུག། ད་ག་དེ་སྦེ་ད་འབད་ཐབས་མེདཔ་ཅིག་ནང་ལྷོད་སོ་ནུག། ད་ཨིན་རུང་ཧེ་མ་གི་ང་བཅས་ཀྱི་དེ་ལས་ཏེ་ད་ཕར་ཁྱིམ་ནང་གི་བང་མཛོད་སྟོངམ་ཚུ་ནང་ཕར་ཚར་ཅིག་ཨ་ནི་སྦེ་འཚོལ་ད་ཤིག། ཨ་ཙི་ར་ལྷག་རྒྱུ་ལུས་ལུསཔ་རེ་འོང་ག་མི་ཤེས་ཟེར། དེ་ལས་ཏེ་ཁོ་གིས་འཚོལ་ལྟཝ་ད་ལུ་གསེར་གྱི་དོང་ཙེ་ཅིག་ཐོབ་ཅི་ཟེར་མས། གསེར་གྱི་དོང་ཙེ་ཟེར་བ་ཅིན་གསེར་གྱི་ཏི་རུ་མས། ཏེ་གསེར་གྱི་ཏི་རུ་ཨ་ནཱ་སྦུག་ལས་མར་དོང་སྤེལ་སྦེ་ད་རྒྱ་གར་ནང་ལུ་དོང་ཙེ་དོང་ཙེ་ཟེར་འདུག་པ། ད་ང་བཅས་ར་ནཱ་ཡང་ནི་ཤོ་རྐྱབ་ས་ལུ་ཕར་ཨ་ནི་སྦེ་དེ་ལས་ཕར་ཤོ་རྐྱབ་མི་ཚུ་ནི་ལ་ཤེས་ཟེར་སླབ་ཨིན་ན་མ་ཤེས། ཨ་ནི་སྦེ་བཏང་ནི་འདྲ་ཨ་ནི་སྦེ་ཧ་ཡ་ད་ཨ་ནི་སྦེ་བཟོ་བཟོ་ཐོན་འདུག་པ་སྨོ་ཟེར། སྦུག་ལས་མར་དོང་སྤེལ་སྦེ་ཨ་ནི་བཟུམ་ཚུ་ཨིན་མས། དེ་ལས་ད་ཨ་ནི་གསེར་གྱི་ཨ་ནེམ་ཅིག་ཐོབ་ཐོབ་ཨིན་མས། ཏེ་ཁོང་གཉིས་ཆ་དེ་ལས་ཏེ་ས་ཡི་བུམ་པ་ཅིག་ཉོ་ཆུ་བོ་ཟེར། ད་ཨ་ནི་གི་ནང་ཁོག་ནང་ལུ་ཆུ་གཙང་ཏོག་ཏོ་ཅིག་གིས་བཀང་། ཏེ་ཨམ་སྲུ་འདི་ལུ་མེ་ལོང་ཅིག་འབད་མི་ཅིག་ཡོདཔ་མས། ད་ཨ་ནི་མེ་ལོང་འདི་བུམ་པ་འདི་གི་ཁ་ཏོག་བཟུམ་སྦེ་བྱས་ཏེ་ཁར་བཀལ། ཏེ་གསེར་གྱི་དོང་ཙེ་འདི་དེ་ལས་ཏེ་ཕར་ཆུ་ཡི་བུམ་པ་འདི་གི་ནང་ཁོག་ནང་བཙུགས། ཏེ་ཆུ་གཙང་ཏོག་ཏོ་འདི་གིས་གང་ཚརཝ་ད་དེ་ལས་ཏེ་ད་དགེ་འདུན་འཁོར་དང་བཅས་པ་ལུ་དེ་ལས་ཏེ་སྨོན་ལམ་བཏབ་སྟེ་གི་སྦེ་ཕུལ་ཕུལཝ་ཨིན་མས། ཁོང་གཉིས་ཆ་ཏེ་དེ་ལས་ཏེ་ད་ཨ་ནི་ཕུལཝ་ད་ལུ་དགེ་འདུན་པ་ཚུ་གིས་ཏེ་དགེ་འདུན་ཚུ་གི་ནང་ཁོག་ནང་ལུ་ད་དེ་ལས་འཕགས་པའི་གང་ཟག་ལེ་ཤ་ཡོད་ནི་མས་པ་སྨོ་ཤིག། ད་ཨ་ནི་ཚུ་གིས་གཟིགས་པའི་སྒང་ལས་བསམ་པ་རྣམ་པར་དག་པ་གི་འོག་ལས་ཕུལཝ་ཨིན། ཏེ་ག་ར་གིས་མཁྱེན་པའི་སྦེ་ཞིནམ་ལས་ཆུ་འདི་གིས་དེ་ལས་ཏེ་ལ་ལུ་གིས་བཞེས། ཏེ་ལ་ལུ་གིས་ཞལ་བསིལ། ལ་ལུ་གིས་ཕྱག་བསིལ། ལ་ལུ་གིས་ལྷུང་བཟེད་ཆུ་འཁྱུ། ཏེ་ཨ་ནི་འབད་ས་ཏེ་ཁོང་ར་གིས་མཇལ། ཏེ་ཁོང་གཉིས་གནམ་མེད་ས་མེད་དགའ་དྲགས་ཏེ་དེ་ལས་ཏེ་ལོག་སྟེ་གི་སྦེ་ཁོང་རའི་ཁྱིམ་ནང་ལུ་སོང་། ཏེ་ཡུན་མ་རིང་བར་དེ་ལས་ཁོང་གཉིས་ནད་ཀྱིས་བཏབ་སྟེ་གི་སྦེ་ཤི་སོ་ནུག། དེ་ལས་ཏེ་ད་ཤི་ཚརཝ་ཅིག་ཏེ་དེ་ལས་སུམ་ཅུ་རྩ་གསུམ་གྱི་ལྷ་ལུ་སྐྱེས་ཆི་ནུག། ཏེ་ཁ་ཙ་ཡང་ཐོན་ཡི་སྨོ། ཨང་རྒས་ཅིག་དེ་ལས་ཏེ་དབུ་བཅདཔ་ཅིག་ཡར་སུམ་ཅུ་རྩ་གསུམ་གྱི་ལྷ་ཡི་ནང་ན་ལུ་ལྷ་ཡི་བུ་བསོད་ནམས་ཅན་ལྷ་ཡི་བུ་མོ་500གིས་བསྐོར་མི་ཅིག་ལུ་སྐྱེས་ཡོད་པས། ཨ་ནི་བཟུམ་སྦེ་ཁོང་གཉིས་ཏེ་ནཱ་ལས་མི་བསད་དོ་བཟུམ་འབདཝ་ཅིག་ཏེ་ཡར་སུམ་ཅུ་རྩ་གསུམ་གྱི་ལྷ་ལུ་སྐྱེས་ཆི་ནུག་པ། ཏེ་ཨ་ནི་སྦེ་སྐྱེས་ཡི་ཟེར་གསུངམ་ཨིན་མས། ད་སངས་རྒྱས་ཀྱིས་སྨོ་ཀུན་དགའ་བོ་ཟེར་འབོ་ཞིནམ་ལས་གསུངམ་མས། དེའི་ཚེ་དེའི་དུས་ན་ཡུལ་བུ་ཁྱོ་ཤུག་གཉིས་བུམ་པ་ཕུལ་མི་འདི་ག་ཨིན་ན་མནོ་བ་ཅིན་ཨ་ནཱ་ད་ལྟོ་གི་གསེར་ལྷ་ཁྱོ་ཤུག་གཉིས་འདི་ཨིན་ཟེརཝ་མས། ཨ་ནི་སྐབས་སྤྱང་ཀ་སྤྱང་ཀ་ག་ནི་མེད། ད་ཆུ་ཡི་བུམ་པ་ཅིག་ནང་ཁོག་ནང་གསེར་གྱི་དོང་ཙེ་འདི་བཙུགས། མེ་ལོང་ཅིག་གི་ཁ་བཅད་སྦེ་དགེ་སློང་ལུ་ཕུལ་མི་གཉིས་འདི་ཨ་ནི་ད་ལྟོ་གི་ཁོང་བཟའ་ཚང་གཉིས་ལུ་རབ་ཏུ་བྱུང་སྟེ་གི་སྦེ་ད་ལྟོ་དགྲ་བཅོམ་པ་ཐོབ་ཡོད་མི་དགེ་སློང་ཁོང་རྣམ་པ་གཉིས་འདི་ཨིན་ཟེར་གསུངམ་མས། ཨ་ནི་སྐྱེ་བ་སྔ་མའི་གི་གནས་སྐབས་ནང་དེ་ལས་བསྐལ་པ་91གི་སྔོན་རོལ་ནང་ལུ་ཆུ་བུམ་པ་གང་དང་གསེར་གྱི་དོང་ཙེ་གཅིག་མེ་ལོང་གཅིག་དང་བཅས་པ་ཕུལ་ནི་འདི་གིས་སྐྱེ་བ་དང་ཚེ་རབས་ཐམས་ཅད་དུ་དེ་ལས་ག་ཏེ་ལས་ག་ཏེ་སྐྱེ་ས་ཅི་རུང་གནམ་མེད་ས་མེད་ཀྱི་གཟུགས་གསེར་གྱི་འོད་སྦེ་མཛེས་ཏོག་ཏོ་ཕུན་སུམ་ཚོགས་ཏོག་ཏོ་ང་བཅས་ལེགས་ཏོག་ཏོ་ཁ་དོག་དེ་ལས་ཏེ་གནམ་མེད་ས་མེད་འོད་དང་བཅས་པ་འཚེར་བ་ཨ་ནི་བཟུམ་ཅིག་ལུ་སྐྱེས་ཏེ་གི་སྦེ་འོང་ཡི་ཟེར་མས། ཏེ་བསྐལ་པ་91གི་བར་དུ་ལུ་དེ་ལས་ག་ཏེ་ལས་ག་ཏེ་ལུ་སྐྱེ་ས་ཅི་རུང་ཨ་ནི་བཟུམ་སྦེ་ར་འོང་ཡི་ཟེར་མས། བསྐལ་པ་མེན་མས། བསྐལ་པ་ལོ་བརྒྱ་སྟོང་ཁྲི་འབུམ་གྱི་ལོ་རྒྱུས་མེན་མས། དེ་ལས་བསྐལ་པ་91ག་ཏེ་ལུ་སྐྱེ་ས་ཅི་རུང་ར་ཨ་ནི་བཟུམ་སྦེ་ར་དེ་ལས་བསོད་ནམས་དང་ལྡན་པ་སྦེ་དེ་ལས་སྐུ་གཟུགས་གསེར་གྱི་མདོག་འོད་འཚེར་བ། ད་དེ་ལས་ཏེ་ཆུ་ཡི་ཁྲོན་པ་དང་བཅས་པ། ཆུ་ཡི་ཁྲོན་པ་འདི་ནང་ལས་དེ་ལས་ག་དགོཔ་ཆུ་ཡི་རྫིང་འདི་ནང་ལས་ཐོན་ནི་ཡོད། ད་ཨ་ནི་བཟུམ་སྦེ་སྐྱེ་ཡི་ཟེར་མས་ཟེར། ད་སྦྱིན་པ་གི་འབྲས་བུ་ཟེར་མི་འདི་འཕགས་པའི་གང་ཟག་ལུ་ཕུལ་བའི་སྒང་ལས་དེ་ལས་ད་ཨ་ནི་གི་སྐབས་ལུ་དེ་ལས་སེམས་དང་བ་གི་སྒོ་ལས་དེ་ལས་ཆུ་ཡི་བུམ་པ་གསེར་གྱི་དོང་ཙེ་མེ་ལོང་དང་བཅས་པ་ཕུལ་ནི་འདི་གིས་དེ་ལས་ཁོང་ཨིན་མས་ག། གསེར་གྱི་དོང་ཙེ་ཕུལ། ཁོང་རའི་སྐུ་གཟུགས་གསེར་གྱི་མདོག་སྨོ། དེ་ལས་མེ་ལོང་ཕུལ། ཤེས་རབ་གནམ་མེད་ས་མེད་ཆེ་ཏོག་ཏོ། ད་ཆུ་ཕུལ། ཁོང་རའི་གི་ཉོན་མོངས་པ་ལ་སོགས་པའི་གི་དྲི་མ་ཐམས་ཅད་དག་འགྱོ་ཚུགས། ཨ་ནི་དགྲ་བཅོམ་པའི་གི་འབྲས་བུ་ད་ལྟོ་ང་དང་མཇལ་ཏེ་གི་སྦེ་འཁོར་བའི་མཐའ་ར་ཕྱིན་ཏེ་གི་སྦེ་འཁོར་བ་ལས་ཐར་ཏེ་གི་སྦེ་ དགྲ་བཅོམ་པའི་གི་འབྲས་བུ་ཐོབ་པའི་རྒྱུ་མཚན་དེ་འདི་ཨིན་ཟེར་གསུངམ་མས་སངས་རྒྱས་ཀྱིས། དེ་ལས་ཏེ་ད་དེའི་སྐབས་ནང་ལུ་ད་སངས་རྒྱས་ཀྱིས་གསུངམ་མས། ཀུན་དགའ་བོ། དེ་སྦེ་ཨིན་པ་ཅིན་ཡ་ད་ང་བཅས་ར་འཇིག་རྟེན་གྱི་ཁམས་ནང་གི་སྐྱེ་བོ་ག་དང་ག་ར་ཨིན་ཏེ་འབད་ས་ཅི་རུང་བསོད་ནམས་བསག་ནི་གི་ལཱ་ཟེར་མི་འདི་ང་བཅས་ར་གིས་ཆུང་ཀུ་ཅིག་ལས་ར་འགོ་བཟུང་། ང་བཅས་ཀྱིས་འདི་ད་ག་ནི་མེད་པ་ད་ང་བཅས་རོགས་སྦུག་ལུ་དེམ་ཆུང་ཀུ་ཅིག་དེ་སྦེ་འབད་ངོ་ཚ་ཡི་ཟེར་དོ་བཟུམ་སྨོ། རོགས་འབད་མི་གིས་སྦོམ་སྦེ་འབདཝ་ད་ང་བཅས་ར་ལ་ལུ་ཅིག་ཏེ་ག་ནི་མེད་མི་ཅིག་གིས་ད་རོགས་ཀྱི་སྦུག་ལུ་རང་གིས་ད་ཏི་རུ་གཅིག་བ་ར་མེད་ས་ཅིག་ལུ་ཏེ་དེ་ལས་ཕུལ་དགོ་པས་པ། ད་ང་རང་གིས་བསོད་ནམས་བསག་ནི་ཆེད་དུ་རོགས་བརྒྱ་སྟོང་ཁྲི་འབུམ་སྦེ་ཕུལ། ཨའོ་ད་ང་བཅས་བཟུམ་མའི་མི་གིས་ད་ག་ནི་མིན་ནུག། ཏེ་ཏི་རུ་གཅིག་ཕུལ་ག་དེ་འབད་ནི་ཟེར་ཨ་ནི་སྦེ་མ་བཞག་པར་ཞིན་ན་ཤིག་གི་ཅིག་ར་ཨིན་རུང་དེ་ལས་ང་བཅས་ར་པེ་ཤ་ལྔ་ར་ཨིན་རུང་ཕུལ་དགོ་ཟེར་མས། ད་དེ་ལས་ང་བཅས་ར་བསོད་ནམས་བསགས་པའི་གི་ལཱ་ཟེར་མི་འདི་དེ་བཟུམ་སྦེ་འབུམ་གཅིག་ཨིན་རུང་དགོ་སྨོ། སེམས་གཅིག་གིས་ཨིན་རུང་མནོ་བསམ་ལེགས་ཤོམ་བཏང་དགོ་སྨོ། ང་བཅས་ར་ཆ་ཁྱབ་དེ་ལས་ད་ཨ་ནི་འབད་ནི་དེ་གིས་བསོད་ནམས་བསག་ནི་གི་ཐབས་ཟེར་མི་འདི་ང་བཅས་ར་གིས་བསོད་ནམས་ཆུང་ངུ་ཅིག་ལས་བསག་དགོ་ཟེར་གསུངས་ཡོད་པ་སྨོ་ཤིག། དེ་ལས་ང་བཅས་ར་ད་བསོད་ནམས་འདི་མི་རྟག་ཙམ་ར་ཨིན་རུང་བསག་དགོ་ཟེར་གསུངས་ཡོད། དེ་ལས་ ག་ཅི་སྨོ་ཟེར་བ་ཅིན་ཆུ་ཡི་ཐིགས་པ་འདི་གིས་རིམ་པ་བཞིན་དུ་དེ་ལས་ཏེ་ཡུན་རིངམོའི་སྒང་ལས་ཡར་ཧོད་སྦོམ་ཡར་གང་ཚུགས་ཟེར་གསུངས་འདུག་པ། དེ་ལས་ད་ཨ་ནི་ཁོང་གཉིས་ཆ་འདི་གིས་དེ་ལས་ཏེ་ཨ་ནི་བཟུམ་མའི་ཆུ་བུམ་པ་གང་གསེར་གྱི་དོང་ཙི་གཅིག་མེ་ལོང་གཅིག་དང་བཅས་པ་ད་དེ་ལས་འཕགས་པའི་དགེ་འདུན་ལུ་སྦྱིན་པ་ཕུལ། ད་བསོད་ནམས་ཀྱི་ཕུང་པོ་ཚད་མེད་པ་ཐོབ་པ་ད་ཨ་ནི་བཟུམ་སྦེ་འདུག་ག་ཟེར་གསུངས་མས། ད་ཨ་ནི་གི་སྐབས་ལུ་དེ་ནང་ཡོད་མི་གི་འཁོར་ག་ར་གིས་ར་དེ་ལས་ད་ཨ་ནི་བཟུམ་མའི་གི་བསོད་ནམས་དཔག་ཏུ་མེད་པ་ཐོབ་ནི་འདི་གོ་སྟེ་གི་སྦེ་དེ་ལས་ཏེ་ག་ར་རིམ་པ་བཞིན་དུ་དེ་ལས་སོ་སོ་གི་བསམ་པ་རྣམ་པར་དག་པ་དང་ལྡན་པའི་གི་འབྲས་བུ་རིམ་པ་བཞིན་དུ་ཐོབ་པ་མ་ཚད་བྱང་ཆུབ་མཆོག་ཏུ་སེམས་བསྐྱེད་མི་ཕྱིར་མི་ལྡོག་པའི་གི་ས་ཐོབ་མི་དེ་ལས་ལེ་ཤ་བྱུང་ཡི། དེ་འབད་ནི་འདི་གིས་སངས་རྒྱས་ཀྱིས་དེ་གསུངས་པའི་གི་སྐབས་ནང་ལུ་ཐམས་ཅད་ཀྱིས་བསོད་ནམས་བསག་ནི་གི་ལཱ་འདི་ལུ་དེ་ལས་རྗེས་སུ་ཡི་རང་སྟེ་གི་སྦེ་ཨའོ་བསོད་ནམས་བསག་ནི་ཟེར་མི་འདི་མེན་ཆུང་ཀུ་ཅིག་ལས་ར་འགོ་བཟུང་ཞིནམ་ལས་ང་བཅས་ཀྱིས་བཞག་ནི་མེན་མས་སྨ་རེ། བསོད་ནམས་བསག་ར་བསག་དགོ་པས་སྨ་རེ། བསོད་ནམས་བསག་པའི་གི་ཐབས་འདི་གནམ་མེད་ས་མེད་ཀྱི་གལ་ཆེ་དྲགས་ཅིག་ཨིན་མས་སྨ་རེ་ཟེར་མི་འདི་ག་ར་གིས་ར་ཏེ་ཧ་གོ་སྟེ་གི་སྦེ་ཏེ་སངས་རྒྱས་ཀྱི་གསུང་ལུ་གནམ་མེད་ས་མེད་རྗེས་སུ་ཡི་རང་སྐྱེས་ཡི་ཟེརཝ་ཨིན་པས། ད་ཨ་ནི་འབད་ནི་འདི་གིས་ད་ང་བཅས་ར་ལས་རྒྱུ་འབྲས་ཀྱི་སྐོར་ཟེར་མི་འདི་སངས་རྒྱས་ཀྱིས་མཁྱེན་ནི་མ་གཏོགས་ང་བཅས་ར་སོ་སོ་གིས་ཨ་ཙི་རེ་ཨ་ཙི་རེ་ཏེ་སངས་རྒྱས་ཀྱིས་གསུངས་བཞག་མི་ད་རྗེས་འཇུག་མཁས་པ་འདི་ཚུ་གིས་བཀྲལ་བཞག་མི་ཚུ་ལུ་བརྟེན་ཨ་ཙི་རེ་ཤེས་པ་མ་གཏོགས་ཕྲ་ཞིང་ཕྲ་བ་རེ་རེ་ནི་ང་བཅས་ར་གིས་མི་ཤེས་པས་པ་ཏེ། སངས་རྒྱས་ཀྱིས་འབད་བའི་སྒང་ལས་ཏེ་སེམས་འདི་ད་ང་བཅས་ར་གི་སེམས་འདི་ག་ར་ཉོན་མོངས་པ་གིས་སྤུབས་སྡོད་ཡོད་དེ་མི་ཤེས་པ། ཉོན་མོངས་པ་དང་ཤེས་བྱའི་སྒྲིབ་པ་གིས་སྤུབས་སྡོད་ཡོད་དེ། ཏེ་སངས་རྒྱས་ཀྱི་ཐུགས་འདི་སྒྲིབ་བྱེད་དང་བྲལ་ར་བྲལ་ཏེ་སྨོ། ནམ་མཁའ་འདི་ཧོ་ཐང་ཐང་སྦེ་སྡོད་པའི་སྒང་ལས་ནམ་མཁའ་ལས་ཕར་བྱ་འཕུར་རུང་མཐོང་། གནམ་གྲུ་འཕུར་རུང་མཐོང་། འབུཔ་ཁྱིམ་ལས་སྦྱངམ་འཕུར་རུང་མཐོང་། ད་ང་བཅས་ར་གནམ་འདི་ས་སྨུག་གིས་སྤུབས་སྡོད་པ་ཅིན་དེ་སྦུག་ལས་ཕར་ག་ཅི་ར་འཕུར་འགྱོ་ས་ཅིག་རུང་མི་མཐོང་མས་ཏེ། ཏེ་ང་བཅས་རའི་སེམས་འདི་ཨ་ནི་སྦེ་ཨིན་མས་པ། དེ་ལས་ཏེ་ང་བཅས་རའི་སེམས་འདི་ནང་ལུ་ཏེ་དེ་ལས་ད་དགེ་མི་དགེ་འདྲ་མི་འདྲ་ག་དེམ་ཅིག་གི་རྣམ་རྟོག་འདི་གིས་དེ་ལས་ཏེ་ཡར་ལས་ཕར་ས་སྨུག་བཟུམ་སྦེ་སྤུབས་སྡོད་པའི་སྒང་ལས་ཏེ་དེ་ལས་ང་བཅས་ཀྱིས་ག་ནི་མ་མཐོང་བར་དེ་ལས་ཡོན་ཏན་གྱི་རིགས་འདི་ག་ནི་མ་མཐོང་བར་དེ་ལས་ཏེ་སངས་རྒྱས་ཀྱི་ཐུགས་ཟེར་མི་འདི་རྣམ་པར་དག་པ་འབད་ནི་འདི་ད་ཨ་ནི་ལས་རྒྱུ་འབྲས་ལས་རྒྱུ་འབྲས་ཟེར་མི་འདི་ཚུ་ཆ་མཉམ་ར་དེ་ལས་དཔེར་ན་མི་གཅིག་བཟུམ་ཅིག་ཨིན་པ་ཅིན་ཨ་ནི་བྱ་ར་མེད་ག་ཅི་སྦེ་གི་བཟོད་པ་སྒོམ་དགོཔ་ཨིན་མས་ཟེར། ཏིག་ཙི་ཏེ་ཕྱུགཔོ་སྦེ་སྐྱེ་མི་ག་ཏེ་སྦྱིན་པ་ཨ་ནི་སྦེ་བཏང་ཨ་ནི་སྐབས་ལུ་ཨ་ནི་སྦེ་ཨ་ནི་རྔམ་ཏོག་ཏོ་འབད་མི་འདི་ག་ཅི་ཨིན་ན་ཟེར་ཁ་ཙ་རྒྱལ་པོའི་བུ་མོ་རྡོ་རྗེ་མ་ཐོན་ཡི་སྨོ། རྒྱལ་པོ་གསལ་རྒྱལ་གྱི་བུ་མོ་རྡོ་རྗེ་མ། ཨ་ནི་བཟུམ་སྦེ་ཏེ་དེ་ལས་ཏེ་འཕགས་པ་ལུ་སྐུར་པ་བཏབ། ཨ་ནི་འབད་ནི་འདི་ཨ་ནི་སྦེ་གསུངས་སོཔ་ཨིན་མས་ཟེར་དོ་བཟུམ་དེ་ལས་ཏེ་འདྲ་མི་འདྲ་རེ་རེ་བཞིན་དུ་ལུ་སངས་རྒྱས་ཀྱི་ཐུགས་ལུ་གསལ་འགྲིབ་མེད་ནི་འདི་གིས་ཐུགས་རྗེ་གནང་ར་མི་དགོ་པར་ཏེ་ཕྲང་ཕྲང་ར་འཆར་འོང་མས་པ་ཏེ་ང་བཅས་ར། ད་ཨ་ནི་འབད་ནི་འདི་སངས་རྒྱས་ཀྱིས་མཁྱེན་མས་པ། ཨ་ནི་ལས་རྒྱུ་འབྲས་ཟེར་མི་འདི་ཚུ་ང་བཅས་ར་གིས་གནམ་མེད་ས་མེད་ཀྱི་ཟབ་ཏོག་ཏོ་ཕྲ་ཞིང་ཕྲ་བ་ཨིན་པས། ད་ཨ་ནི་འབད་ནི་འདི་གིས་དེ་ལས་ཏེ་སངས་རྒྱས་ཀྱིས་ར་ག་ཅི་གསུངམ་སྨོ། ང་དང་ང་འདྲ་བ་མ་གཏོགས་གང་ཟག་གི་ཚུལ་གང་ཟག་གིས་མ་བཟུང་ཟེར། དེ་ལེགས་ཤོམ་འདུག་དེ་བྱང་ཉེས་ཨིན་མས་ཟེར་ང་བཅས་ར་གིས་ཐག་བཅད་པ་ཅིན་གནམ་མེད་ས་མེད་ཉེན་ཁ་སྦོམ་འདུག་པ་ཏེ་དེ་ལས་ཏེ། ད་ཨ་ནི་འབད་ནི་འདི་གིས་ང་བཅས་ར་གིས་ལས་རྒྱུ་འབྲས་འདི་ལུ་གནམ་མེད་ས་མེད་ཀྱི་བརྩི་བཀུར་འབད་དེ་གིས་སྦེ་གུས་བཀུར་འབད། ཏེ་ང་བཅས་ར་ཆ་ཁྱབ་ད་ལས་རྒྱུ་འབྲས་ཟེར་མི་འདི་ཆུང་ཀུ་ཅིག་ལས་འགོ་བཟུང་བརྩི་བཀུར་འབད་དེ་གིས་སྦེ་དེ་ལས་ཏེ་བསོད་ནམས་བསག་ནི་གི་ཐབས་འདི་ལུ་གཙོ་བོ་བཏོན་པ་ཅིན་ཏེ་ང་བཅས་ར་ལུ་ཁེབ་ས་ཆེ་ཤོས་ར་དེ་ཨིན་མས་པ། ད་ཨ་ནི་ལེགས་ཤོམ་འདི་གི་འཕྲོ་འདི་དེ་ལས་ང་བཅས་ར་གིས་ལོག་ཤུལ་མ་ཡང་དེ་ལས་འཐུས་འོང་མས་པ། ཏེ་དེ་ལས་ཚེ་ད་རེས་ཨ་ནི་ལུ་གོམས་དགོཔ་འདི་གིས་ཚེ་ཕྱི་མ་ཡང་ཨ་ནི་འབད་ནི་ལུ་གོམས། ཐ་ན་དུད་འགྲོ་སེམས་ཅན་ཅིག་ལུ་སྐྱེས་ཆི་སྟེ་འབད་ས་ཅིག་རུང་ཨ་ནི་ཧེ་མ་ལེགས་ཤོམ་འབད་བའི་འཕྲོ་འདི་གིས་དུད་འགྲོ་སེམས་ཅན་གྱི་ལུས་རྟེན་ལུ་ཡང་དོ་རུང་ལེགས་ཤོམ་འབད། ད་ཧེ་མ་བསམ་པ་བཟང་པོ་ཅིག་སྦེ་སྐྱེ་དགོཔ་ཅིག་འཕྲོ་ཅིག་ཡོད་པ་ཅིན་དུད་འགྲོ་སེམས་ཅན་ཅིག་ལུ་སྐྱེས་སོང་རུང་དེ་དོ་རུང་དུད་འགྲོ་སེམས་ཅན་གཞན་དང་མ་འདྲ་བའི་གི་བསམ་པ་བཟང་པོ་ཨ་ནི་བཟུམ་སྦེ་འགྱོཝ་ཨིན་མས། ད་ཨ་ནི་འབད་ནི་འདི་གིས་ང་བཅས་ར་བསམ་པ་བཟང་ན་ས་དང་ལམ་ཡང་བཟང་། བསམ་པ་ངན་ན་ས་དང་ལམ་ཡང་ངན། ཐམས་ཅད་བསམ་པ་དག་ལ་རག་ལས་པས་ཟེར་གསུངས་འདུག་ག། ད་ཨ་ནི་འབད་ནི་རྟག་ཏུ་བསམ་པ་བཟང་ལ་འབད་པར་བྱ་ཟེར། དུས་རྟག་ཏུ་བསམ་པ་བཟང་པོ་འདི་ལུ་ང་བཅས་ར་གིས་བརྩོན་ཤུགས་བསྐྱེད་དགོཔ་འདི་གནམ་མེད་ས་མེད་ཀྱི་གལ་ཆེ་དྲགས་ཨིན་པས་ཟེར་ཞུ་དོ། ལགས་སོ་ལགས་སོ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང་། བྱས་དང་བྱེད་འགྱུར་དེ་བཞིན་བྱེད་པ་དང་། བཟང་པོ་སྤྱོད་ཕྱིར་དེ་འདྲ་ཡི་ས་དག། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། སེམས་ཅན་ནད་པ་ཇི་སྙེད་པ། མྱུར་དུ་ནད་ལས་ཐར་གྱུར་ཅིག། འགྲོ་ཡི་ནད་ནི་མ་ལུས་རྟག་ཏུ་འབྱུང་བ་མེད་པར་ཤོག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པར། གོང་ནས་གོང་དུ་འཕེལ་བར་ཤོག།